ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་དེ་ཞུ་གེ་སྨོ་ཤིག་ལགས། ད་དེ་ཚེ་ག་དེ་སྦེ་བཞག་ཡི་ཟེར་བ་ཅིན་ཏེ་ད་གླིང་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་ཟེར་མི་འདི་དང་གླིང་གི་དཔའ་བརྟུལ་དཔའ་བོ་སེང་སྟག་ཨ་དོམ་ཟེར་མི་གཉིསཔོ་འདི་ཏེ་ཁ་ཐུག་རྐྱབ་ད་ལུ་ཏེ་གཅིག་གིས་གཅིག་ལུ་ཏེ་གླུ་བཏང་ཕར་ཚུར་ཚུར་བཏང་འབདཝ་ད་ལུ་ད་དེ་ལས་གླིང་གེ་སར་རྒྱལ་པོའི་སྤྲུལ་པ་ཐང་རྙེད་འདི་གིས་གླིང་གི་དཔའ་བརྟུལ་དཔའ་བོ་སེང་སྟག་ཨ་དོམ་འདི་གི་སེམས་སྟོབས་ཤུགས་ནུས་པ་དེ་ལས་སྙིང་སྟོབས་ག་དེ་སྦེ་ཡོད་ག་བལྟ་ནི་གི་དོན་དག་ལུ་དེ་ལས་ཏེ་གླུ་ཅིག་བཏང་སྦེ་དེ་ལས་ཏེ་འབདཝ་ད་ལུ་དེ་ལས་ཏེ་དཔའ་ལ་སེང་སྟག་ཨ་དོམ་འདི་གིས་ཏེ་ནཱ་ལས་ཕར་ལུ་དེ་གི་དེ་ལས་ཏེ་གླུ་བཏང་མི་གི་ལོ་རྒྱུས་འདི་ཚུ་ག་བཀོད་སྦེ་བཞག་ཡི་སྨོ་ལགས། ད་ཁོ་གི་གླུ་འདི་ལན་འདི་ཏེ་ག་དེ་སྦེ་བཏང་ནུག་ཟེར་བ་ཅིན་ད་གླིང་གེ་སར་རྒྱལ་གྱི་དགྲ་ལྷ་རྣམས། དེ་རིང་དཔའ་ལས་མགོན་ཆེན། ད་གླིང་གེ་སར་རྒྱལ་པོའི་གི་དགྲ་ལྷ་ཆ་ཁྱབ་ད་རིས་དཔའ་བོ་སེང་སྟག་ཨ་དོམ་ངེ་གི་སྐྱབས་དང་མགོན་དེ་ལས་མཛད་དགོ་ཟེར་ཞུཝ་ཨིན་པས། ད་དེ་བཟུམ་མའི་གི་དགྲ་དེ་བཟུམ་མའི་གི་དགྲ་བོ་ཨ་ནི་བཟུམ་དང་ཁ་ཐུག་རྐྱབ་ཐོབ་མི་གི་སྐབས་ལུ་ཁྱེད་ཀྱི་དགྲ་ལྷ་ཆ་ཁྱབ་སྦེ་ཆོས་སྐྱོང་སྲུང་མ་ཁྱེད་ཆ་ཁྱབ་སྦེ་མཐུ་རྩལ་མ་ཆུང་ཤིག་ཟེར་ད་ཨ་ནི་སྦེ་ཞུཝ་ཨིན་པས། ད་དེ་ལས་ཏེ་ཕར་གྱི་ཕར་ལུ་འདི་གིས་ཏེ་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་ཟེར་མི་འདི་མེན་སྨོ། ཨ་ནི་ཁོ་གིས་ཏེ་ལན་སླབ་མས། དཔའ་ལ་གིས་ཡ་ཁོ་རེ་ཟེར་ཁྱོད་མི་ནགཔ་རྟ་ནགཔ་གདོང་ནགཔ་ཁྱོད་ཟེར་སླབ་མས། ཁྱོད་ཀྱིས་སླབ་ཅི་ཁྱོད་ཁྱོད་ར་ར་ཨིན་པས། ན་ཧིང་གཞེས་ཧིང་ཧོར་དང་དམག་གླིང་དམག་འཐབ་པའི་གི་སྐབས་ལུ་ཁྱོད་ཡོད་པའི་གི་ལོ་རྒྱུས་སླབ་སྡོདཔ་ཨིན་པས་ཟེར་སླབ་མས། ཏེ་ཁྱོད་ཡོདཔ་བཟུམ་ཅིག་འབད་བ་ཅིན་དེ་གི་སྐབས་ལུ་ཁྱོད་ཚ་ཁ་ཚུདཔ་བཟུམ་ཅིག་འབད་བ་ཅིན་ཟེར་མས། ན་ཧིང་གཞེས་ཧིང་ཧོར་ལུ་དམག་རྐྱབ་སྟེ་གི་སྦེ་ང་བཅས་ཆ་ཁྱབ་ཀྱིས་ཧོར་གྱི་བ་དུར་མ་ཧེ་ཟེར་ཅིག་ལེབ་ཐང་ནང་བཏོན་ཏེ་གི་སྦེ་ཁྲག་སྐམ་སྟེ་གི་སྦེ་ཨ་ནི་སྦེ་འབད་བའི་སྐབས་ལུ་ཟེར་སླབ་མས། དེ་ལས་ཧོར་གྱི་གཅེས་ཕྲུག་ཧོར་གྱི་དམག་མི་བ་དུར་ཤན་པ་གྱངས་ཁ་མ་ཆོདཔ་ཅིག་ང་བཅས་ཀྱིས་རབ་རེ་ཅིག་ཅིག་འབད་ཡ་ཟེར། ད་དེ་ལས་ཏེ་ཧོར་གྱི་ཡ་མི་བླ་མ་ཟེར་མི་འདི་མདའ་གིས་འབག་སྦེ་བཞག། དེ་ལས་ཏེ་དེ་གི་སྐབས་ལུ་གུར་དཀར་རྒྱལཔོ་ཁོ་ར་ལག་མ་ཁེལ་བར་ཁྲེ་ཁྲེ་ར་ཨམ་བཟུམ་སྦེ་དེ་ལས་ཏེ་དོང་ནང་ལས་ཕར་འཛུལ་ཡིབ་སྡོད་དགོ་པའི་གི་དུས་ཚོད་ཁར་བསྐྱལ་ང་བཅས་ཀྱིས། ད་དེ་ལས་ཏེ་ཧོར་གྱི་དམག་མི་འདི་ཚུ་འབད་མ་ཚུགས་པར་སྐྱིད་ལོ་ཤོར། ཡར་ལུ་ཅིག་བྱོག་སྟེ་གི་སྦེ་མེ་དང་ཆུ་བྱག་ལས་མར་ལྕེབས། ད་ཨ་ནི་སྦེ་འབད་བའི་སྐབས་ལུ་ཡོད་པ་ཅིན་ཁྱོད་ཨ་ནི་གི་སྐབས་ལུ་ཡོད་དགོ་ནི་ཨིན་པ་ཡ། ཏེ་ང་བཅས་ཨ་ནི་སྦེ་ཧོར་གྱི་རྒྱལཔོ་ལས་ར་འགོ་བཙུགས་མདའ་ཤ་བཟོ་བའི་སྐབས་ལུ་ཁྱོད་དེ་གི་སྐབས་ལུ་མེད་པར་དཔའ་བོ་སྦོམ་ཐུབ་ཁྱོད་ཟེར་མེད་པར་ག་ཏེ་འཛུལ་སོཔ་ཟེར་སླབ་མས། ཉིནམ་ད་རེས་ཁྱོད་ཁ་ཨོ་ཕི་དྲངམ་ཏེ་དྲང་སྟེ་ཟེར་སླབ་མས། ཨོམ་བཞོ་སླབ་ཨོམ་བཞོ་སྟེ་བཞོ། དེ་ལས་ཏེ་ཁ་གི་ཨོ་ཕི་དྲངམ་ཏེ་དྲང་ཁ་ཨ་ནི་སྦེ་སླབ་སླབ་པ་གིས་ཕུང་མི་ཨིན་ཟེར་མས། ཡོད་དགོ་པ་ཅིན་ཏེ་ཁྱོད་དེའི་སྐབས་ལུ་ཡོད་དགོ་པ་ཅིན་ཏེ་ཨ་ནི་གི་སྐབས་ལུ་ཡོད་དགོ་ནི་ཨིན་ཟེར་སླབ་མས། ད་དེ་ལས་འདི་ར་མ་ཚད་ཚོད་མེད་པའི་གི་ལཱ་ཁྱེད་ཧོར་འདི་ཚུ་གིས་མཚམས་ཚོད་མེད་པའི་གི་ལཱ་ཧམ་པ་མཐོ་བའི་གི་ལཱ་གནམ་མེད་ས་མེད་ཅིག་ང་བཅས་གླིང་ལུ་འབད་བཞག་པས། དོ་རུང་ཁྱེད་ཀྱི་གཏམ་བདེན་གཏམ་འདི་ཁྱེད་ར་ཆ་ཁྱབ་བཟང་སྡོད་མི་སྨོ་ཟེར། གཏམ་འདི་བདེན་ས་ལུ་ཁྱེད་ཆ་ཁྱབ་ཀྱིས་ཐོན་ནི་གི་མནོ་བསམ་ད་ཨ་ནི་སྦེ་མེནམ་འདི་ག་ར་རོགས་ལུ་འབད་བཞག་པས། དོ་རུང་བདེན་གཏམ་བཟང་ད་ཨ་ནི་སྦེ་དེ་ལས་འདི་སྡོདཔ་ཨིན་པས་སྨོ་ཟེར། ད་ཁྱེད་ཀྱིས་ང་བཅས་དེ་ར་མ་ཚད་ང་བཅས་ཧོར་གྱི་ང་བཅས་གླིང་གི་དམག་འདི་ཚུ་ཁྱེད་ཧོར་གྱི་དམག་འདི་ཚུ་གིས་ང་བཅས་གླིང་གི་ལུ་གནོད་ཅིག་ཅིག་འབད་གླིང་འདི་བརྡབ་ཆ་ར་བཟོ་གེ་ཟེར་མནོ་སྟེ་གི་སྦེ་ད་ཨ་ནི་སྦེ་འོང་ཡི་མེན་ན་ཟེར་སླབ་མས། ཏེ་དེ་གི་སྐབས་ལུ་ང་བཅས་ཆ་ཁྱབ་ཀྱིས་ཁྱེད་ཧོར་གྱི་ཤན་པ་བ་དུར་འདི་ཚུ་དེ་ལས་ཏེ་ཧ་ལ་ཕང་ཟེར་ཏེ་དམ་ལུ་བཏགས་བསྒྲལ་བཏང་མི་སྐབས་ལུ་དེ་གི་ནང་དོན་གཉིས་ལས་དེ་ལས་ཏེ་སྡིག་ཅན་ཤན་པ་རྨེ་རུ་རྩེ་འདི་གི་སྐབས་ལས་འདི་ཡར་སྤོ་དགོ་ཟེར་སླབ་མས། དེ་ལས་ཏེ་བ་དུར་ཆ་ཁྱབ་ཀྱི་བློ་ཁོལ་ཏེ་གི་སྦེ་བྱང་ཁོག་རྔ་བཟུམ་སྦེ་བརྡུང་བཅུག། དེ་ལས་དེ་བཟུམ་སྦེ་ཧོར་གྱི་གཅེས་ཕྲུག་ཆ་ཁྱབ་ཀྱི་ཁ་ཤ་འདི་ཚུ་དར་བཟུམ་སྦེ་འཐེན། དེ་ལས་ཏེ་ཧོར་གྱི་གུར་དཀར་རྒྱལཔོ་འདི་ཡིད་མུག་སྟེ་གི་སྦེ་སེམས་སྡུག་བསྔལ་ལང་བཅུག་པའི་གི་སྐབས་ལུ་ཁྱོད་དཔའ་བོ་རྒོད་པོ་ཡོད་པ་ཅིན་ཏེ་དེ་གི་སྐབས་ལུ་ཡོད་དགོ་ནི་ཨིན། དེ་གི་སྐབས་ལུ་ཐོན་དགོ་ནི་ཨིན། ཁྱོད་ཐོན་ནི་མིན་འདུག་པ་ཡ་ཟེར་སླབ་མས། དེ་ལས་འདི་ར་མ་ཚད་ད་རེས་བཟུམ་ཅིག་འབད་ཟེར་ཅི་རུང་ར་ཁྱོད་ཐོན་མི་གི་དུས་ཚོད་ལང་མི་རན་ར་རན་མི་ཏེ་ཐོན་ར་ཐོན་ཤོག་ཟེར་སླབ་མས། དེ་ར་མ་ཚད་ཧེ་མ་ང་བཅས་ཀྱིས་ད་ཧེ་མ་གླིང་དང་དམག་ཨ་ནི་གི་ཧོར་དང་དམག་རྐྱབ་པའི་གི་སྐབས་ལུ་གི་ལོ་རྒྱུས་སླབ་ཨིན་པས། ཧོར་ཡར་ལ་སེ་བའི་གི་ཟུར་ཁ་ལུ་ང་བཅས་ཁྱེད་གླིང་གི་དམག་འདི་ཧོར་གྱི་དམག་འདི་ང་བཅས་གླིང་གི་ གཤགས་འོང་མི་གི་སྐབས་སུ་ལུ་ང་བཅས་གླིང་གི་དཔའ་བརྟུལ་གསུམ་གྱིས་ཁྱེད་ཀྱི་དམག་གི་གདོང་བཀག་སྟེ་གི་སྦེ་དམག་ཚུར་ད་འོང་འཕྲོ་སྦེ་ར་ཁ་ཡར་ད་ལོག་འགྱོ་དགོཔ་བཟོ་ཡི་པ་ཡ་ཨ་ཟེར། དེ་ལས་འདི་གི་སྐབས་ལུ་མི་རོ་རྟ་རོ་གིས་རྩིགཔ་རྐྱབ་སྟེ་རྩིགཔ་རི་གྱང་རྩིགཔ་སྟེ་རྩིགཔ་སྟེ་གི་སྦེ་དེ་ལས་འདི་ཁྲག་གི་ཆུ་དེ་ལས་འདི་ཁྲག་འདི་ཚུ་ཆུ་ལྟེམ་སྟེ་འཐུང་ཐོན་རོ་གིས་ཐང་བཀང་། ད་ཨ་ནི་གི་སྐབས་ལུ་ཁྱོད་ཡོད་པ་ཅིན་ཟ་ས་ཡོད་པ་ཅིན་ཨ་ནི་གི་སྐབས་ལུ་ཐོན་དགོ་ནི། དེ་གི་སྐབས་ལུ་ཁྱོད་ཐོན་ས་ར་མ་མཐོང་མས་ཡ་ཨ་ཟེར་སླབ་མས་ལགས། དེ་ར་མ་ཚད་དོ་རུང་ཁྱེད་ཀྱི་ཧོར་གྱི་དམག་གིས་ང་བཅས་གླིང་གི་རྨ་ཆུ་གི་རབ་འདི་ཚུ་བསྐོར་ཏེ་གི་སྦེ་གནམ་ཉིན་མཚན་མེད་པར་ད་ཨ་ནི་སྦེ་འཛིང་སྟེ་གི་སྡོད་པའི་གི་སྐབས་སུ་ལུ་དེ་ལས་ཏེ་ང་བཅས་ཁྱེད་ཀྱི་གླིང་གི་དམག་གིས་ཁྱེད་ཧོར་གྱི་དམག་འདི་ཚུ་རྐངམ་བཟུམ་ཅིག་འབད་བ་ཅིན་ཞཝ་བཟུམ་སྦེ་བཟུང་། མིག་ཏོ་བཟུམ་ཅིག་འབད་བ་ཅིན་མ་མཐོངམ་བཟུམ་སྦེ་ད་ཨ་ནི་བཟུམ་སྦེ་རོ་ཁྱི་བཟུམ་ཅིག་འབད་བ་ཅིན་སྤྱང་ཁྱི་བཟུམ་སྦེ་ད་ཨ་ནི་སྦེ་བཟོ་བའི་སྐབས་ལུ་ཁྱོད་ཐོན་ནི་མེད་པར་ག་ཏེ་འཛུལ་སྡོད། དེ་གི་སྐབས་ལུ་ཁྱོད་གྱི་ཅུང་ནམ་མཁའ་བསགས་ཏེ་གི་སྦེ་གྱི་ཅུང་གཡུག་ནི་ཕར་བཞག་ཟེར་སླབ་མས། ཁྱོད་ཐག་རིང་ས་ལས་མདའ་ཅིག་ར་རྐྱབ་ས་ལུ་ང་མིག་གིས་མ་མཐོང་མས་ཡ་ཟེར་སླབ་མས། མདའ་རྐྱབ་ནི་གི་ནུས་པ་ར་མིན་ནུག་པ་ཡ་ཟེར་སླབ་མས། དེ་ལས་ཏེ་དེ་གི་ཚ་ཁ་ག་ནི་ཡང་མ་ཚུད་པའི་ཏོག་ཏོ་ཚུད་ས་ར་འདྲཝ་སྦེ་སླབ་མི་འདི་ངེ་གི་སེམས་ཁ་ལུ་གཟན་པའི་གི་བློ་ར་མེད་ཟེར་སླབ་མས། ཚ་ཁ་ཚུད་མི་མི་འདི་གིས་ཨ་ནི་སྦེ་ཚ་ཁ་ཚུདཔ་སྦེ་ཁ་ཨ་ནི་སྦེ་འགྱེལ་བ་ཅིན་སྦེ་ཨིན་ར་འདྲ་ཡ་པ། དགོ་ས་ག་ནི་ཡང་ཐོན་ནི་མེད། མི་དགོ་ས་ཁ་ཨ་ནི་སྦེ་འགྱེལ་བ་ཅིན་ད་སེམས་ལུ་གཟན་པའི་གི་གཞི་ཅིག་ར་ཨིན་པས་ཟེར་སླབ་མས་ལགས། ད་དོ་རུང་དེ་བཟུམ་མ་ཚད་ནཱ་ལས་མར་ཏེ་ལེ་ཤ་སླབ་སླབ་ཨིན་པས་ལགས། ཧེ་མ་འབད་གི་ལོ་རྒྱུས། ང་བཅས་གླིང་གི་དཔའ་བརྟུལ་དྲུག་དཔོན་བདུན་དེ་ཅིག་གིས་སྦེ་ཁྱེད་ཧོར་གྱི་དམག་འདི་ཚུ་ལ་བརྒལ་བདའ་སྟེ་གི་སྦེ་འོང་ཞིནམ་ལས་དེ་ལས་ཏེ་ཧོར་གྱི་གཡུས་ཁ་ལུ་བཙུགས་ཏེ་གི་སྦེ་འགྱོ་བའི་གི་སྐབས་ལུ་ཁྱོད་ཐོན་ནི་མེད་པར་དེ་གི་སྐབས་ལུ་ཁྱོད་ག་ཏེ་འཛུལ་སྡོད། ཁྱོད་བྱ་ཨིན་པས་ནམ་མཁའ་འཕུར་སྡོདཔ་ཨིན་ན་ཟེར་སླབ་མས། བྱིའུ་ཨིན་པས་ས་ཁ་ལས་མར་འཛུལ་སྡོདཔ་ཨིན་ན་ཨ་ཟེར་སླབ་མས། དོ་རུང་དེ་ར་མ་ཚད་ང་བཅས་གླིང་གི་དཔའ་བརྟུལ་དྲུག་གིས་ཁྱེད་ཀྱི་ཧོར་གྱི་དམག་འདི་ཚུ་ཁྲག་བཟུམ་སྦེ་དཀྲུགས་ཏེ་གི་སྦེ་ད་གདོང་ལངས་འོང་ཟེར་ཅིག་འདི་གི་མགུ་ཏོ་འདི་ཚུ་གཡོན་དུ་ཕྱེ་སྟེ་ཕྱེ་བཀོ། དམག་ཉིནམ་གཅིག་གི་ནང་ན་ར་སྟབས་གཅིག་སྦེ་དམག་དང་རྟ་སྟོང་ཕྲག་ལྔ་ལྔ་དྲུག་དྲུག་རེ་བསད། ད་དེ་ལས་ཏེ་དེ་གི་དམག་ལྷག་མཇུག་འདི་ཚུ་ག་ཐོབ་གུ་ཐོབ་རི་ཁ་ལུངམ་ནགས་ཚལ་ཚལ་མ་ག་ཏེ་གུ་ཏེ་ལས་མར་བྱོག་བྱོག། ད་ཨ་ནི་སྦེ་འབད་བའི་སྐབས་ལུ་དཔོན་གུར་དཀར་རྒྱལཔོ་ཁོ་ར་བྱོག་ཐེངས་མ་ཐེངས་སྦེ་བྱོག་སྟེ་གི་སྦེ་ཁོ་རའི་གི་ཕོ་བྲང་འདི་ནང་འཛུལ་སྦེ་སྡོད་པའི་གི་སྐབས་ལུ་ང་བཅས་གླིང་གི་དཔའ་བརྟུལ་འདི་ཚུ་གིས་དེ་གི་རྟགས་མཚན་བཟུམ་ཅིག་སྦེ་དེ་ལས་ཏེ་ང་བཅས་ཀྱིས་མདའ་དྲུག་རྐྱབ་སྟེ་གི་སྦེ་ཁྱེད་ཀྱི་གསེར་ཏོག་འདི་ཧོར་གུར་དཀར་རྒྱལ་པོའི་གི་ཕོ་བྲང་གི་གསེར་ཏོག་འདི་ང་བཅས་ཀྱིས་ཨ་ནི་སྦེ་མདའ་རྐྱབ་སྟེ་གི་སྦེ་ལེབ་ལེབ་བཟོ། བྱ་ཁོག་བཟོ། ད་དེ་ལས་ཏེ་གཟའ་ཁྱིམ་འདི་གྲོང་འདི་ཚུ་ང་བཅས་ཀྱིས་མེ་སྤར། ད་ཨ་ནི་སྦེ་སྡོད་པའི་སྐབས་ལུ་ཁྱོད་ཡུདཔ་ག་ཏེ་ལས་ཕར་འཛུལ་སྡོདཔ་ཨིན་མོ་ཟེར་སླབ་མས། ཁྱོད་ཡོད་དགོ་པ་ཅིན་དེའི་སྐབས་ལུ་ཡོད་དགོ་པ་ཡ། དེ་གི་སྐབས་ལུ་ཁྱོད་འབུམ་ཐུབ་སྤོ་ཁྱོད་ག་ཏེ་ལས་ཕར་བྱོག་འཛུལ་སོཔ་ཟེར་སླབ་མས། ཁྱོད་ངུམ་རེམ་འཐབ་ཨ་ནི་བཟུམ་སྦེ་འདྲོག་བྱེལ་འཐབ་སྟེ་གི་སྦེ་བྱོག་སྡོད་སྡོདཔ་ཨིན་ན་ཟེར་སླབ་མས་ལགས། ད་ཧེ་མ་རང་གིས་འབད་མི་གི་ལཱ་འདི་ལུ་རང་གིས་མཚམས་ཚོད་མ་ཤེས། རང་གིས་ལེགས་བྱ་ཉེས་བྱ་མ་ཤེས་པ་ཅིན་རང་ལུ་བདེ་ཏོག་ཏོ་དང་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་ཚུ་རྩ་དང་སྤུ་ལས་ར་མི་ཐོན་སྨ་རེ་ཟེར་སླབ་མས། ག་ཅི་ར་འབད་རུང་མཚམས་ཚོད་ཤེས་དགོ་པ་ཅིན་ལོ་སྔ་མའི་གི་ལཱ་ག་དེ་སྦེ་རྫོགསཔ་ཨིན་ན། ལོ་ཕྱི་མ་གི་ལཱ་ག་དེ་སྦེ་འབད་ནི་ཨིན་ན། ཨ་ནི་རང་གིས་མཚམས་ཚོད་ཤེས་དགོ་ཟེར། ད་ཁྱོད་ཧོར་གྱི་རྒྱལ་ཁབ་ཟེར་མི་འདི་ང་བཅས་གླིང་གི་ཐོས་པའི་གི་དགྲ་བྱང་ཤིང་བཟུམ་ཅིག། ཁྱོད་སངས་རྒྱས་ཀྱི་བསྟན་པ་གི་དགྲ་བྱང་ཤིང་ངོ་མ་ཨིན་ཟེར་ཨིན་པས་ལགས། དེ་འབད་ནི་འདི་གིས་ད་ཁྱོད་དང་ང་བཅས་ཀྱི་བར་ན་གུ་ལུ་གཏམ་དང་ལོ་རྒྱུས་སླབ་དགོ་པའི་ག་ནི་མེད། འཆམ་ཁ་ཡང་བཟོ་དགོ་པའི་ག་ནི་མེད་ཟེར་སླབ་མས། ཁྱོད་ར་ཧམ་ཆེ་སྟོང་ཆེ་ཁ་སྐྱེ། ཁྱོད་ར་ག་དགའཝ་འབད་ཟེར་སླབ་མས། ངན་པ་ངོ་བསྟོད་རྐྱབ་ཨ་ནི་སྦེ་ར་སྡོད་ཟེར་མས། ཨ་ནི་མི་ངན་པ་ངོ་བསྟོད་རྐྱབ་ནི་འདི་གིས་ངེ་གི་སེམས་ཀྱི་རྩ་འདི་དཀྲུགས་པའི་གི་གཞི་ཅིག་ར་ཨིན་པས་ཟེར། ད་ནཱ་ལས་མར་ལུ་ཏེ་ལེ་ཤ་འདུག། ད་དེ་ཚུ་ཡོད་ཚད་ཅིག་ཏེ་སླབ་དགོ་པའི་མིན་འདུག། ད་མདོར་བསྡུ་བ་ཅིན་ཁྱོད་གླིང་གེ་སར་རྒྱལ་པོའི་གི་དེ་ལས་ཏེ་དགྲ་བྱང་ཆེན་བཟུང་སྟེ་གི་སྦེ་བྱང་ཆེན་གཞན་དང་གཞན་བཞག་སྟེ་གི་སྦེ་གླིང་གེ་སར་རྒྱལ་པོའི་གི་དེ་ལས་ཏེ་བྱང་ཆེན་བཟུང་ནི་མནོ་གི་མནོ་བསམ་བཏང་མས་ཟེར་མས། དེ་བ་ལྟས་ངན་ཅིག་དང་དེ་བ་རྣམ་རྟོག་ལངམ་ཅིག་མི་འོང་ཟེར་ཏེ་ང་མནོ་བསམ་བཏངམ་ཨིན་པས་ཟེར་སླབ་མས་ལགས། ངེ་གི་ཁ་ཐུག་ལས། ད་ང་ཨ་ནི་སྦེ་བལྟཝ་ད་ལུ་ཏེ་ཁྱོད་ར་གི་ཧོར་གྱི་རྒྱལ་བློན་འབངས་གསུམ་ག་ར་གི་དེ་ལས་ཏེ་ཚེ་ཟད་ཟད་པའི་གི་རྟགས། སྲོག་དང་བསོད་ནམས་ཟད་ཟད་པའི་གི་རྟགས་ཨིན་ཟེར་མས། རང་ལུ་སྲོག་དང་བསོད་ནམས་ཟད། རང་ལུ་ཚེ་ཟད་རནམ་ད་ལུ་ད་ཨ་ནི་བཟུམ་གྱི་རུང་སྐྱེས་བུ་དམ་པ་རང་གི་གོང་མ་འདི་ཚུ་ལུ་དགྲ་བྱང་ཆེ་བའི་མིག་གིས་མཐོང་། རང་དབང་ཐང་རླུང་རྟ་ཟད། རང་ལོག་པའི་ལམ་རུ་འགྱོ་རན་པའི་སྒང་ལས་ཨ་ནི་གོངམ་འདི་ཚུ་ལུ་དེ་ལས་ཏེ་སྐྱོན་སྦེ་ཏེ་བྱང་ཆེ་སྦེ་ད་ཨ་ནི་སྦེ་མཐོང་མི་ཟེར་མས། ཨ་ནི་ཁྱེད་ཆ་ཁྱབ་ཧོར་འདི་ཚུ་ད་ཨ་ནི་སྦེ་ཨིན་པས་ཟེར་སླབ་མས་ལགས། ད་ཧེ་མ་ཡང་དེ་སྦེ་བཟོ་ཡི། ཉིནམ་ནཱ་ལས་ཕར་ཡང་འགོ་བཙུགས་ཏེ་གི་སྦེ་ང་བཅས་ཀྱིས་ཁྱེད་ཀྱི་ཧོར་གྱི་རྒྱལ་ཁབ་འདི་ཕུ་དང་གཞི་དང་མེད་པར་ཁྲག་དཀྲུགས་ཏེ་ཅིག་དཀྲུགས་གེ་ཟེར་སླབ་མས་ལགས། ད་དེ་ལས་ཏེ་ཡར་གཟིགས་དཀར་ཧྲེང་གིས་གཙོས་པའི་གི་ཧོར་གྱི་རྫོང་བཙན་དྲག་ཨ་ནི་ཡོད་མི་འདི་ཚུ་ང་བཅས་ཀྱིས་དུག་སོ་ལོང་ལོང་ཅིག་དང་ཐལ་གོ་རི་རི་གྱང་གོ་རོང་རོང་ཅིག་ཏེ་ང་བཅས་ཀྱིས་བཟོ་གེ་སྨ་རེ་ཟེར་སླབ་མས། མི་མགུ་ཏོ་གནམ་སྟོན་མི་གི་ག་ར་གི་ཆ་ཁྱབ་སྦེ་མགུ་ཏོ་མེདཔ་ཅིག་ཏེ་ང་བཅས་ཀྱིས་ད་ཨ་ནི་སྦེ་བཟོ་གེ་ཟེར་མས། མཐའ་མཇུག་ཧོར་གྱི་རྒྱལ་ཁབ་འདི་ཤུལ་ར་མེདཔ་ཅིག་རྩ་མེད་ཆུ་མེད་ཅིག་ར་ང་བཅས་ཀྱིས་ཐལཝ་རླུང་གིས་འབག་དོ་ཏེ་འབག་ཅིག་ཏེ་ཅིག་ང་བཅས་ཀྱིས་བཟོ་གེ་སྨ་རེ་ཟེར། ཁྱེད་ཀྱི་ཧོར་གྱི་རྒྱལ་ཁབ་འདི་ཁྱེད་ཀྱི་ཧོར་གྱི་རྒྱལ་ཁབ་འདི་མགུ་ལས་མཇུག་ཏུ་ནགས་ཚལ་ནང་ལུ་མེ་འབར་ཏེ་གི་སྦེ་ནགས་ཚལ་ཐལ་བར་བརླག་སྟེ་ཅིག་ཏེ་ང་བཅས་ཀྱིས་བརླག་གེ་སྨ་རེ་ཟེར། དེ་བཟུམ་སྦེ་དེ་ནང་གི་མི་ཕུང་རྒན་གླང་རྒན་གུར་དཀར་རྒྱལཔོ་གིས་གཙོས་པའི་གི་མི་ཕྱེད་དོ་ཅིག་ར་ལྷག་འགྱོ་མེད་པར་མགུ་ཏོ་གཡུང་དོ་ཕྱེ་སྟེ་ཅིག་ང་བཅས་ཀྱིས་བྱེད་གེ་ཟེར། དེ་ལས་ཏེ་ས་གཞི་ཐམས་ཅད་རོ་གིས་བཀང་། དེ་ལས་ཏེ་གཤོང་ཐམས་ཅད་གཡུར་བ་ཐམས་ཅད་ཁྲག་གི་ཆུ་གིས་བཀང་ནི་ཅིག་ཏེ་ང་བཅས་ཀྱིས་བཟོ་གེ་སྨ་རེ་ཟེར། ད་ནི་དེ་ར་མ་ཚད་ད་འཇིག་རྟེན་གྱི་འགྲོ་སྟངས་ཨིན་ཟེར་སླབ་མས། རང་རང་སོ་སོ་གི་དེ་ལས་ཏེ་སྐྱིད་སྡུག་ལེགས་ཉེས་འདི་ཁམས་གསུམ་འཁོར་བ་ནང་གི་གཞི་ཨིན་ཟེར་སླབ་མས། ད་འཕྲལ་འཕྲལ་སྐབས་གྲོགས་སྦེ་འཕྲལ་འཕྲལ་སྐབས་བྱང་ཆེ་སྦེ་ད་ཨ་ནི་སྦེ་འོང་ནི་འདི་དེ་ལས་ཏེ་ཁམས་གསུམ་འཁོར་བ་ནང་གི་རང་བཞིན་ནི་དེ་ལུ་རྣམ་རྟོག་ལང་དགོཔ་ཅིག་དང་འདྲོག་དགོཔ་ཅིག་མིན་འདུག་ཟེར་སླབ་མས། དེ་ར་མ་ཚད་ཁྱེད་ཆ་ཁྱབ་ཀྱིས་བལྟ་བ་ཅིན་ཧེ་མ་ང་བཅས་གླིང་ལུ་ད་ཨ་ནི་སྦེ་ཁྱེད་ཀྱིས་བཅོམ་སྟེ་གི་སྦེ་འབད་ད་ཡི་ཟེར་མནོ་སྡོད་འོང་ཟེར་སླབ་མས། ད་ང་བཅས་གླིང་ལུ་འདི་རྐྱེན་ངན་གྲོགས་སུ་ཆགས་འོང་མི་ཨིན་ཟེར་སླབ་མས། ཁྱེད་ཀྱིས་དེ་སྦེ་ང་བཅས་གླིང་ལུ་དེ་བཟུམ་མ་འབད་བ་ཅིན་ཏེ་ང་བཅས་ཀྱིས་ཁྱེད་ཀྱི་ཧོར་འདི་རྩ་མེད་བཏང་ནི་གི་དེ་ལས་འཆར་གཞི་ར་མི་བཏིང་མནོ་བསམ་ར་མི་བཏང་ཟེར་སླབ་མས། ད་ཨ་ནི་འབད་ནི་འདི་གིས་ཁྱེད་ར་ཆ་ཁྱབ་ཀྱི་རྐྱེན་ངན་པ་འདི་དེ་ལས་ང་བཅས་ལུ་གྲོགས་སྦེ་ཤར་ཏེ་གི་སྦེ་འབད་ཞིནམ་ད་ཁྱེད་ཆ་ཁྱབ་ཀྱིས་ང་བཅས་རྫོང་ཁ་ནང་ལས་འབག་འབག་ད་སུ་སུ་ཟེར་སླབ་ནི་འདུག་སྨོ་ལགས། ཁྱེད་ཕར་ལས་གུ་ར་བཟུམ་འདི་ཚུ་བཟུམ་ཅིག་འབད་བཞག་པས། ད་འབདན་ད་ང་བཅས་ཆ་ཁྱབ་ཀྱིས་ཁྱེད་ཆ་ཁྱབ་ཐལ་བར་བརླག་གེ་སྨ་རེ་ཟེར་སླབ་མས། ན་ཧིང་གཞེས་ཧིང་འབད་མི་འདི་ཁྱེད་ཀྱི་སྐལཝ་ཨིན་ཟེར་སླབ་མས། ད་དུས་ཅི་འབད་མི་འདི་ང་བཅས་ཀྱི་སྐལཝ་ཨིན་སྨ་རེ་ཟེར་སླབ་མས། ག་ལྷ་ཁང་ག་གཞན་ཁ་ཅིག་ཏེ་ནཱ་ཐེབས་སྦེ་ཁྱེད་ཀྱིས་བལྟ་ད་ཟེར་སླབ་མས། ད་ཁྱེད་ཧོར་གྱི་རྒྱལ་ཁབ་འདི་ཤུལ་ར་མེདཔ་ཅིག་མ་བཟོ་བར་ང་བཅས་གླིང་གི་ལྷ་དམག་འདི་གླིང་གི་དམག་འདི་ང་བཅས་གླིང་ལུ་འགྱོ་ནི་གི་མནོ་བསམ་རྩ་དང་སྤུ་ལས་ར་མེད་ཟེར་སླབ་མས། ང་བཅས་ཁྱེད་ཧོར་གྱི་རྒྱལ་ཁབ་འདི་ཤུལ་མེདཔ་ཅིག་མ་བཟོ་ཚུན་ཚོད་ནང་འཁོད་ལུ་ང་བཅས་ཧོར་གྱི་དམག་འདི་ཚུ་ཤི་སའི་གི་དུར་ཁྲོད་ནང་ཧོར་གྱི་རྒྱལ་ཁབ་ནང་ར་འབད་རུང་བཏུབ་ཟེར། ད་ཧོར་གྱི་རྒྱལ་ཁབ་འདི་རྩ་མེད་བཏང་མ་ཚུགས་པར་ང་བཅས་ལོ་བརྒྱད་བརྒྱད་ར་ནཱ་ཧོར་ལུ་ལུས་ས་རུང་མི་ཚེ་གང་ཨ་ནི་ཧོར་གྱི་རྒྱལ་ཁབ་ནང་ར་ཧོར་ལུ་དམག་རྐྱབ་སྟེ་གི་སྦེ་ར་མི་ཚེ་ཨ་ནི་སྐྱེལ་སྡོད་ནི་ཨིན་ཟེར། དཔོན་གུར་དཀར་རྒྱལཔོ་འདི་གི་མགུ་ཏོ་འདི་ལེན་མ་ཚུགས་ཚུན་ཚོད་ཀྱི་ནང་འཁོད་ལུ་ང་བཅས་གླིང་གི་དམག་འདི་ཧོར་ལུ་དེ་ལས་ཏེ་གོམ་ཐེངས་གང་ར་ང་བཅས་གླིང་ལུ་གོམ་ཐེངས་གང་ར་ལོག་མི་འགྱོ་ཟེར་མས། གོམ་ཐེངས་གང་ལུ་ལོག་ཨ་སོང་པ་ཅིན་ཏེ་དགྲ་ལུ་འགྱུར་ཟེར། ད་ཁྱོད་ར་དེ་འབད་ནི་འདི་གིས་གོམ་ཐེངས་གང་ར་རྒྱབ་བཤུད་མ་རྐྱབ་སྨ་རེ་ཟེར། ད་ཁྱོད་ས་སོ་ཡོད་པ་ཅིན་གོམ་ཐེངས་གང་ར་རྒྱབ་བཤུད་མ་རྐྱབ་ཟེར། ང་ཡང་གོམ་ཐེངས་གང་ར་རྒྱབ་བཤུད་རྐྱབ་སྟེ་གི་སྦེ་དེ་ལས་ཏེ་བྱོག་མི་འགྱོ་ཟེར། ག་དེམ་ཅིག་སྦེ་ང་གོམ་ཐེངས་གང་ར་རྒྱབ་བཤུད་རྐྱབ་བྱོག་ཨ་སོང་པ་ཅིན་གླིང་གི་ལྷ་འདི་ཚུ་དེ་ལས་ཏེ་དཔང་པོ་བཙུགས་ཏེ་གི་སྦེ་མནའ་བསྐྱལ་ནི་ཨིན་ཟེར། ཉིནམ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ང་མདའ་རྐྱབ་ཅི་ཟེར། ཁ་ཕྱེད་ཀ་བཀལ་ཏེ་གི་སྦེ་ཁ་ཁ་བཀལ་ཏེ་གི་སྦེ་མདའ་རྩ་དང་སྤུ་ལས་ར་མ་རྐྱབ་ཟེར། མདའ་རྐྱབ་ཚར་བའི་གི་ཤུལ་མ་ལུ་སྟོང་པ་སྦེ་མདའ་འདི་གིས་ཕར་ལུ་གོ་མ་ཆོད་པ་སྦེ་ཨ་ནི་བཟུམ་གཏམ་པ་མ་ལེན་མ་སྦེ་རྩ་དང་སྤུ་ལས་བྱུང་མ་མྱོང་ཟེར། ད་དེ་བཟུམ་སྦེ་ཉིནམ་ད་རེས་ལུ་བཟུམ་ཅིག་འབད་ས་ཅིག་རུང་ར་དེ་སྦེ་ཨིན་ཟེར། ད་རེས་ངེ་གི་གཏམ་མ་ལེན་ནི་འདི་མདའ་འདི་བཏང་ནི་གི་ས་གོ་འདི་ཁྱོད་ལུ་ཨིན་ཟེར། ད་ཏེ་གླིང་གི་ལྷ་གོང་མ་འདི་ཚུ་ཡེ་ཤེས་ཀྱི་སྤྱན་གྱིས་གཟིགས་ཟེར་དེ་ལས་ཏེ་ཞུཝ་ཨིན་པས། ད་ངེ་གི་མདའ་འདི་གི་མིང་འདི་གི་ལུ་ཏེ་ཅིག་ཡོད་ཟེར་མས། གནམ་ལྕགས་ཐོག་མདའ་ཟེར་མི་འདི་ཨིན་ཟེར། ད་ཨ་ནི་གི་གནམ་ལྕགས་ཐོག་གི་མདའ་འདི་ད་རེས་ཨ་ནི་མི་ནགཔ་ཁྱོད་ཀྱིས་བླུག་ནི་ཨིན་ཟེར་སླབ་མས། ཁྱོད་ཚེ་ཟད་ཟད་པའི་གི་བུ་མི་ཁྱོད་བཟུམ་མ་ཟེར་སླབ་དོ་བཟུམ་ཅིག་མས། མི་ཚེ་ཟད་ཟདཔ་ཁྱོད་ སྲོག་གཅོད་པའི་གི་ཤན་པ་ང་བཟུམ་ཅིག་དང་ཕྱད་བཞག་པས་ཟེར་སླབ་མས། ད་ཁྱོད་ཀྱིས་ང་སླབ་མི་གི་གཏམ་དང་ལོ་རྒྱུས་འདི་ཚུ་གོ་ཡི་ག་ཟེར། ཨ་ནི་སྦེ་འབད་ཞིནམ་ད་དེ་ལས་ཁོ་གིས་ནཱ་ལས་མར་པ་ལང་འདི་གིས་དེ་ལས་ཏེ་མདའ་རྒོད་ཀྱི་སྒྲོ་འབད་མི་ཅིག་ཡོད་ཟེར་སླབ་མས། ཨ་ནི་བཏང་བྱིནམ་ད་ལུ་མདའ་འདི་གིས་ཡ་ཡ་ཡོ་ཡོ་མེད་པར་ཡ་ཡ་ཡོ་ཡོ་ག་ནི་མེད་པར་སྦེ་གེ་སར་རྒྱལ་པོའི་གི་སྤྲུལ་པ་དེ་ལས་ཨ་ནི་ཐང་རྙེད་འདི་གི་གཟུགས་ཁ་ལུ་ཐ་ཐེམ་བཏང་སྟེ་གི་སྦེ་ཕོག་ཅི་ཟེར་མས། ཕོག་ཅི་ཟེར་ཅི་རུང་ར་ཏེ་སྐུ་གཟུགས་ཁ་ལུ་དེ་ལས་རྡོ་རྗེ་གི་གོ་ཁྲབ་ཨ་ནི་འདི་ཚུ་ཡོད་ནི་འདི་གིས་ཏེ་སྐྱོན་མ་བྱུང་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་དཔོན་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་འདི་གིས་ཐུགས་བཞེད་དེ་སྦེ་གནང་ཡི་ཟེར་སླབ་མས། ཧོར་གྱི་བ་དུར་ཤན་པ་འདི་ཚུ་དང་དམག་འདི་ཚུ་དེ་གི་ནང་དོན་ཉིད་ལས་གུར་དཀར་རྒྱལཔོ་འདི་ཡིད་ཆེས་བསྐྱེད་ནི་གི་དོན་དག་ལུ་དེ་ལས་ཏེ་དམིགས་བསལ་སྦེ་ར་སེང་ལྕམ་འདི་གིས་ཁོ་དོགས་པ་ཅིག་ཟ་དོ་ཨིན་དོ་མས། ཏེ་ཝའི་ཁོ་མི་འདི་ཐང་རྙེད་འདི་ག་དང་མ་འདྲཝ་ཅིག་འདུག། གེ་སར་རྒྱལ་པོའི་གི་སྤྲུལ་པ་མེན་ན་ཟེར། ཡང་ག་ཅི་ཅིག་ཁོ་ཧོར་ལུ་གནོདཔ་བཀལ་མི་ཅིག་ཨིན་པས་ཟེར་མི་གི་དོགས་པ་ཅིག་སེང་ལྕམ་ལུ་ཡོད་དོ་མས། ཨ་ནི་འདི་ཚུ་དེ་ལས་ག་ར་དོགས་པ་འདི་ཚུ་ཆོད་བཅུག་ནི་གི་དོན་དག་ལུ་དོགས་པ་མེདཔ་བཟོ་ནི་གི་དོན་དག་ལུ་ད་དེ་ལས་ཏེ་ཐང་རྙེད་འདི་གིས་པ་ལང་དང་གཅིག་ཁར་ལུ་གནམ་མེད་ས་མེད་ཤི་འཐབ་རོ་འཐབ་སྦེ་ཤུགས་སྦེ་ར་འཛིང་སྟེ་མནོ་བསམ་བཏང་མི་ཤུལ་དེ་ལས་ཁོ་རའི་གི་སྐུ་གཟུགས་འདི་ལུ་དེ་ལས་ཏེ་སྐྱོན་མ་བྱུང་མི་གི་ཟད་པར་ནམ་མཁའ་གི་ཏིང་ངེ་འཛིན་ཟེར་ཏེ་ནམ་མཁའ་སྟོང་པའི་གི་ནང་གི་ཏིང་ངེ་འཛིན་ལུ་སྒོམ་པའི་སྒང་ལས་མཚོན་ཆ་འདི་ཚུ་རྩ་ལས་མི་འགྱོ་དོ་མས། མཚོན་ཆ་ནམ་མཁའ་ལུ་གཡུག་དོ་བཟུམ་སྦེ། ད་ཨ་ནི་འདི་ལུ་དམིགས་པ་བསྐྱེད་དེ་གི་སྦེ་དམིགས་པ་ཨ་ནི་འདི་ལུ་གཏད་བྱིན་གྱིས་བརླབས་པའི་ཤུལ་ད་དེ་ལས་ཏེ་པ་ལང་དང་གཅིག་ཁར་འཛིང་པའི་སྐབས་སུ་ལུ་ཏེ་མདའ་དང་མདུང་གྲི་ཁ་ལ་སོགས་པའི་གི་མཚོན་ཆ་ག་ཅི་ར་རྐྱབ་ས་ཅི་རུང་ར་དེ་ལས་ཏེ་ཚུར་གནོད་པ་མ་བཀལ་མི་གི་རྫུ་འཕྲུལ་གྱི་ཐོག་ལས་སྦེ་ད་ཨ་ནི་སྦེ་ཏེ་ཐང་རྙེད་འདི་གིས་པ་ལང་དང་གཅིག་ཁར་ལུ་ཤུགས་སྦེ་འཛིང་ཡི་ཟེར་ཨིན་མས་ལགས། ཁོང་ཏེ་ག་ར་རྒྱབ་བཤུད་མེད་པར་སྦེ་ཏེ་འཛིང་པའི་གི་སྐབས་ལུ་དེ་ལས་ཏེ་དཔའ་བོ་སེང་སྟག་ཨ་དོམ་འདི་གིས་ཁོང་ཏེ་ག་ར་རྒྱབ་བཤུད་མ་བཅུག་པར་ཁོ་རའི་གི་གྱི་ཅུང་འདི་བཏོན་མི་ཤུལ་གྲི་ལེབ་ཤིང་ཟེར་མི་འདི་བཏོན་མི་ཤུལ་དེ་ལས་ཏེ་གདོང་གི་མཆོང་སྟེ་གི་སྦེ་འཛིང་པའི་གི་སྐབས་སུ་ལུ་དེ་ལས་ཏེ་ཨ་ནེ་ཐུགས་རྗེ་ཅནམ་འདི་གིས་ཨ་ཙི་ཙི་དེ་ལས་ཏེ་ནཱ་དོགས་ཅི་ཟེར་ཨིན་པས། ཝའི་ད་རིས་སྟབས་ཉེས་པ་ཅིག་མི་འབྱུང་ག་མནོ་ཡོད་སོང་། ཏེ་མོ་གིས་དེ་ལས་ཏེ་པ་ལང་གི་དེ་ལས་ཏེ་པ་ལང་མི་སྐྱ་དཀརཔོ་འདི་གི་དེ་ལས་ཏེ་རྒྱབ་སྐྱོར་མཛད་པའི་ཤུལ་ཏེ་སེམས་ལུ་དེ་ལས་ཏེ་འདྲོག་བྱེལ་ཟེར་མི་འདི་མ་པ་ལས་ར་མེད་པར་ཡ་ང་བ་དང་བག་ཚ་བ་དང་འཇིགས་སྐྲག་ཟེར་མི་འདི་མ་པ་ལས་ར་མེདཔ་སྦེ་བཟོ་སྟེ་པ་ལང་གི་ཁ་ཐུག་ལས་ཁོང་ཏེ་ག་ར་རྒྱབ་བཤུད་རྐྱབ་ནི་མནོ་བསམ་མ་བཏང་པར་གནམ་མེད་ས་མེད་ངར་དྲགས་སྦེ་སེམས་དཔའ་སྟོབས་བསྐྱེད་བཅུག། དེ་ལས་ལྷག་པར་དུ་སྐུ་གཟུགས་ཁ་ལུ་ཕར་ལས་དེ་ལས་ཐང་རྙེད་འདི་གིས་མཚོན་ཆ་ཚུར་རེག་པ་ཅིན་ཟེར་མནོ། དེ་ལས་ཨ་ནེ་ཐུགས་རྗེ་ཅནམ་འདི་གིས་དེ་ལས་ཏེ་ཁོ་གི་གོ་ཁྲབ་དང་གོ་མཚོན་འདི་དམིགས་བསལ་སྦེ་ར་སྲ་བ་རྡོ་རྗེ་གོ་ཁྲབ་ཟེར་མི་འདི་གིས་བྱིན་གྱིས་བརླབས་ཏེ་གི་སྦེ་ཏེ་གཟུགས་ལུ་ག་ར་ཁྱབ་སྦེ་གནང་ཡི་ཟེར་ཨིན་པས་ལགས། ད་དེ་འབད་ནི་འདི་ཏེ་གེ་སར་རྒྱལ་པོའི་གི་སྤྲུལ་པ་འདི་ཁོ་ལུ་མཚོན་ཆ་མི་འགྱོ་བས། དེ་ལས་ཏེ་ཁོ་གིས་ཏེ་ཧེང་སྐལ་ར་ཧོར་གྱི་མི་འདི་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་བཅུག་ནི་གི་དོན་དག་ལུ་སྦེ་ཤུགས་སྦེ་འཛིང་པ་ལང་གི་གདོང་བླངས་ཏེ་གི་སྦེ། ད་པ་ལང་འདི་ཧེང་སྐལ་ར་ཁོ་ར་ཧེ་མ་ལས་སྙིང་སྟོབས་འདུག་ཟེར་སླབ་སོང་པ་གིས་ཨ་ནེ་ཐུགས་རྗེ་ཅནམ་གི་ཐུགས་རྗེ་བྱིན་རླབས་དང་སྙིང་སྟོབས་བྱིན་རླབས་འདི་ཚུ་གནང་། ད་ཨ་ནི་འབད་ནི་འདི་གིས་ཁོང་ཏེ་ག་ར་རྒྱབ་བཤུད་མ་རྐྱབ་པར་ཁོང་གཉིས་ད་ཨ་ནི་ཁ་ཐུག་རྐྱབ་འཛིངམ་ད་ལུ་ཡུདཔ་ཅིག་ཧ་ལམ་ཉིནམ་ཕྱེད་ཚུན་ཚོད་ནང་འཁོད་ལུ་ཉིནམ་ཕྱེད་དེ་ཅིག་ཁ་ལས་ཁོང་གཉིས་ཁ་ཐུག་རྐྱབ་འཛིང་མི་འདི་གིས་ཏེ་ཉིམ་འཛུལ་མ་རན་ཚུན་ཚོད་ནང་འཁོད་ལུ་ད་ཨ་ནི་སྦེ་ར་ཁོང་གཉིས་དེ་ནང་ལུ་དེ་ལས་ཏེ་འཛིང་མི་གི་སྐབས་སུ་ལུ་དེ་ལས་ཏེ་མཚོན་ཆ་རྣམ་པ་སྣ་ཚོགས་ཅིག་གི་སྐོར་ལས་ཐོག་ལས་སྦེ་ག་དེ་སྦེ་འཛིང་ཟེར་ཅི་རུང་ར་གཅིག་གིས་གཅིག་ལས་རྩ་ལས་ར་ཁྱད་མཐོང་མ་ཚུགས་པར་ད་ཨ་ནི་སྦེ་སྡོད་ཡི་ཟེར་མས། ད་དེ་གི་སྐབས་ལུ་ཨ་ཁུ་སྤྱི་དཔོན་འདི་ཁོ་ལུ་མངོན་ཤེས་མེད་ནི་འདི་གིས་ཁོ་ནཱ་དོགས་ཅི་ཟེར་མས། ཝའི་ད་འབདན་ད་རིས་ག་དེ་སྦེ་ཨིན་ན་སྨོ་ཟེར་ཁོ་གིས་མཐོང་དོ་མས། ཏེ་ཁོ་ཕར་ལས་བལྟ་སྡོད་ནི་འདི་གིས་ཁོ་ཡང་ད་ད་རིས་འདན་མ་དང་རོང་ཚ་འདི་ཧེ་མ་ལུ་འགྱོ་ཡར་སོ་ཡི་ཟེར། ད་ནམ་ཕྱི་སོ་ཟེར་ཅི་རུང་ར་ཁོང་གཉིས་ཚུར་ད་ལོག་འོང་ནི་མིན་འདུག་ཟེར། ད་པ་ལང་འདི་ད་ཅི་ལས་ར་དེ་ལས་ཨ་ནི་མི་གནགཔོ་རྟ་གནགཔོ་འདི་དང་ཕྱད་དེ་གི་སྦེ་འབད་ཞིནམ་ད་ཁོང་གཉིས་ཤི་འཐབ་རོ་འཐབ་ཀྱི་སྦེ་དེ་ལས་ཏེ་རང་གི་སྲོག་རོགས་ཀྱི་ལག་པར་ཚུད་ཟེར་མི་འདི་གི་མནོ་བསམ་རྩ་ལས་མི་བཏང་མས། པ་ལང་འདི་གིས་མཚམས་ཚོད་མི་འབད་བར་ཟེར་ཨ་ནི་སྦེ་ཁོ་གིས་གོམ་ཏེ་ག་ར་རྒྱབ་བཤུད་རྐྱབ་སྟེ་གི་སྦེ་འགྱོ་འོང་ནི་གི་མནོ་བསམ་མིན་འདུག། ཕར་ལས་ཀྱི་མི་འདི་གིས་ཨ་ནི་སྦེ་ཨིན་མས་ཟེར་མནོ་བསམ་བཏང་སྦེ་ད་ག་དེ་སྦེ་འབདཝ་དྲག་ག་ཟེར་མནོ་བསམ་བཏང་སྟེ་གི་སྦེ་འབད་ཞིནམ་ཏེ་དམག་སྡེ་ཚན་ཅིག་དང་དེ་ལས་ཏེ་གླིང་གི་དཔའ་བརྟུལ་སྡེ་ཚན་ཅིག་མཚམས་ཚོད་བཟོ་སྟེ་གི་སྦེ་གནམ་སོ་རན་འདི་གིས་ཚུར་ད་ལོག་སྟེ་ཟེར་ཨིན་མས་པ། ད་ཨ་ནི་འདི་ཚུ་དེ་ལས་ཏེ་དམག་དྲག་དྲགས་དང་པ་ཅིག་དོ་རུང་ལོག་སྟེ་གི་སྦེ་ར་ཕར་བལྟ་སྟེ་གི་སྦེ་དེ་ལས་ཏེ་ཁོང་གིས་ཏེ་ཁོང་འོང་ནི་མིན་འདུག་ཟེར། འདན་མ་དང་རོང་ཚ་འདི་ཚུ་འོང་ནི་མིན་འདུག། པ་ལང་འདི་ནཱ་ཨ་ནི་སྦེ་སྡོད་ཡི་ཟེར་ག་དེ་སྦེ་བལྟ་སོང་། ཏེ་བལྟཝ་ད་ལུ་ད་ དེ་ལས་ཏེ་དེ་གི་སྐབས་ལུ་འདན་མ་བྱང་ཁྲ་འདི་དང་རོང་ཚ་དམར་ལེབ་གཉིས་འདི་ད་དེ་ལས་ཏེ་ཧོར་གྱི་མི་དམག་བསད་དགོཔ་འདི་ཚུ་བསད། ད་ཨ་ནི་སྦེ་གི་སྐབས་སུ་ལ་ལུ་ཅིག་ཏེ་བྱོག་སྟེ་གི་སྦེ་ཏེ་ཡར་སོ་ཡི་ཟེར་སླབ་མས། ཏེ་ལ་ལུ་ཅིག་ལོག་སྟེ་གི་སྦེ་ལྕགས་རི་གི་ནང་ན་ཐལ་ཏེ་གི་སྦེ་ད་ཨ་ནི་སྦེ་ཏེ་བ་དུར་དྲ་ཁྲམ་ཨ་ནི་འདི་ཚུ་གིས་དེ་ལས་དག་པ་ཅིག་ནི་ཤོར་སོ་ལོ། ད་ཨ་ནི་སྦེ་ཏེ་ཁོང་གཉིས་དེ་ལས་མཚམས་ཚོད་བཟོ་སྟེ་གི་སྦེ་ལོག་འོངམ་ད་ལུ་ཏེ་འདན་མ་གིས་སླབ་ཡི་ཟེར་སླབ་མས། ཡ་ད་ད་རེས་ཉི་མའི་ད་འཛུལ་གནམ་མེད་ས་མེད་མེན་པས། ད་ཧོར་དང་ཧོར་གྱི་མི་དང་རྟ་གིས་ད་ཨ་ནི་སྦེ་བསད་དེ་གི་སྦེ་དེ་ལས་ཏེ་ཐང་བཀང་སུབ་བཟོ་ཡི་ཟེར། ད་ཉིནམ་ད་རེས་ཀྱི་ལྟག་མ་འདི་ཨ་ནེམ་ཅིག་ཨིན། ད་མཚམས་ཚོད་འབད་ཤིག་ཟེར་རོང་ཚ་དམར་ལེབ་ལུ། རོང་ཚ་དམར་ལེབ་འདི་ཨ་ཁུ་ཁྲོ་ཐུང་གི་སྲས་འདི་སྨོ། ཏེ་ཁོ་ལོ་15་ཨིན་མས། ཆུང་ཀུ་སྦེ་སྦེ། ཏེ་འདན་མ་གིས་ད་འབདན་ང་བཅས་གཉིས་ཨ་ནེམ་ཅིག་གིས་བཏུབ། ཏེ་ལོག་འགྱོ་ཟེར་ལོག་འགྱོ་གེ་ཟེར། ད་ཨ་ནི་སྦེ་དེ་ལས་སླབ་ད་ལུ་ཏེ་རོང་ཚ་དམར་ལེབ་འདི་གིས་ལགས་སོ་ལགས་སོ་ཟེར། ད་ཁྱོད་ཀྱིས་གསུང་མི་འདི་བདེན་ཏེ་ཅིག་ར་ཨིན་ཟེར། ད་ང་བཅས་གཉིས་ཀྱིས་ད་རེས་ཀྱི་དཔའ་ཡི་རྟགས་མ་སྦེ་དེ་ལས་ད་ཧོར་གྱི་དམག་བསད་བསད་པའི་གི་ཨ་ནི་ཁྲབ་དང་དེ་ལས་ཏེ་མཚོན་ཆ་འདི་ཚུ་ག་དེམ་ཅིག་འབག་ཚུགས་ཚུགས་འབག་འགྱོ་གེ། འབག་པ་ཅིན་ལེགས་ཤོམ་ཨིན་ཟེར་འབདཝ་ད་ལུ་ཏེ་ཁོང་གཉིས་ཀྱིས་ཏེ་ཧོར་གྱི་མི་ད་ཨ་ནི་བསད་མི་འདི་ཚུ་གི་དེ་ལས་ཏེ་ཁྲབ་དང་རྨོག་ཨ་ནི་འདི་ཚུ་ཏེ་ག་དེམ་ཅིག་འབག་ཚུགས་ཚུགས་འབགཔ་ད་ལུ་ཏེ་རྟ་རྒྱབ་10་དེ་ཅིག་ཨ་ནི་སྦེ་བཀལ་སྦེ་ད་ཨ་ནི་སྦེ་འོངམ་ད་འབད་བ་ཅིན་ཏེ་ཕི་ནང་ལུ་དཔའ་ལ་འདི་དང་ཐང་རྙེད་གཉིས་འདི་དོ་རུང་གོམ་ཐེངས་གང་ར་གཅིག་གིས་གཅིག་ལུ་ཟུག་རྐྱབ་ཤི་རྐྱབ་ནི་མནོ་བསམ་མེད་པར་གཅིག་གིས་གཅིག་འགྱིམ་སྟེ་གི་སྦེ་ད་ཨ་ནི་སྦེ་ར་དམག་རྐྱབ་སྟེ་གི་སྦེ་སྡོད་ནུག་ཟེར་ཨིན་པས་ལགས། ད་ཨ་ནི་སྦེ་གི་སྐབས་ལུ་ད་ཨ་ནི་ཐུགས་རྗེ་ཅནམ་འདི་གིས་དེ་ལས་ཏེ་དེའི་འཕྲོ་ལས་ར་དེ་ལས་ཏེ་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་འདི་ལུ་དེ་ལས་ཏེ་ལུང་བསྟན་ཅིག་དེ་སྦེ་གསུངས་ཡི་ཟེར་མས། གཞན་གྱིས་མ་མཐོང་པའི་ཐང་རྙེད་ཀྱི་རྣམ་ཅོ་ཁ་ལུ་ཕར་ལུ་ཡ་ཚ་བོ་སེང་ཆེན་ཟེར་ཚ་བོ་གེ་སར་རྒྱལཔོ་ཁྱོད་ནཱ་ལུ་གསན་ད་ཟེར། ད་འབདན་ཁྱོད་ཀྱིས་མཚམས་ཚོད་འབད་ཟེར། ད་འབདན་ཁྱོད་ཀྱིས་མཚམས་ཚོད་འབད། མཚམས་ཚོད་འབད་ཞིནམ་ལས་རྟ་ཁ་འཐེན་ཞིནམ་ལས་ལོག་སྟེ་གི་སྦེ་བྱོག་པའི་གི་ཚུལ་གྱིས་སྦེ་ལོག་སྟེ་གི་སྦེ་ཧོར་གྱི་སྒར་ནང་ལོག་སོང་ཟེར། མ་འོངས་ལུང་བསྟན་ཡོད་སྨ་རེ་ཟེར། མ་འོངས་ལུང་བསྟན་ཡོད་ཟེར། ད་འདན་མ་སྟག་བློན་རྒྱལ་དམར་གྱིས་སེང་ཆེན་རྒྱལ་པོ་ཐུབ་རྒྱལ་ཟེར། ཨ་ནི་གླིང་གེ་སར་རྒྱལཔོ་ཁྱོད་རའི་གི་བློན་ཆེན་འདན་མ་བྱང་ཁྲ་འདི་སྟག་བཟུམ་ཅིག་ཨིན་ཟེར་སླབ་མས། ད་ཨ་ནི་སྟག་བཟུམ་མའི་གི་བློན་ཆེན་འདན་མ་བྱང་ཁྲ་འདི་དེ་ལས་ཏེ་ང་གིས་ལང་མི་གི་ཤུལ་ཁ་ལུ་གླིང་གེ་སར་རྒྱལཔོ་འདི་རང་གིས་མཚམས་ཚོད་མ་འབད། གླིང་གེ་སར་རྒྱལཔོ་འདི་གི་མཚམས་ཚོད་ཀྱི་ཐོག་ལས་སྦེ་དེ་ལས་རྒྱབ་བཤུད་རྐྱབ་སྟེ་གི་སྦེ་ད་ཨ་ནི་སྦེ་མ་འབད་བ་ཅིན་འདན་མ་ང་ཡི་གི་ཤུལ་ཁ་ལུ་གེ་སར་རྒྱལ་པོའི་གི་ཐུབ་སྨ་རེ་ཟེར། སྤྱིར་བཏང་གི་འདན་མ་གིས་གེ་སར་རྒྱལཔོ་ལུ་མི་ཐུབ། དེ་འབདཝ་ད་ལུ་ཨ་ནི་བཟུམ་གྱི་ལུང་བསྟན་ཡོད་ཟེར། གེ་སར་རྒྱལ་པོའི་གི་ཁ་ཐུག་ལས་མཚམས་ཚོད་མ་འབད་བ་ཅིན་མ་ཤེས་པ་ཅིན་ཏེ་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་མེན་འདན་མ་བྱང་ཁྲ་འདི་གིས་གེ་སར་རྒྱལ་པོའི་ཐུབ་ཟེར་མི་གི་ཏེ་ལུང་བསྟན་ཡོད་སྨ་རེ་ཟེར། དེ་གི་ནང་དོན་ཉིད་ལས་ད་རིས་དམག་ནང་འབད་སྦེ་འདན་མ་བྱང་ཁྲ་འདི་གནམ་མེད་ས་མེད་ང་གིས་ལང་སྟེ་འདུག་ཟེར། ཏེ་ཨ་ནི་གླིང་གི་བློན་ཆེན་བཀའ་བློན་འདན་མ་བྱང་ཁྲ་འདི་ང་གིས་ལང་མི་གི་གདོང་ཁ་ལུ་ཁྱོད་ཀྱིས་མ་སྡོད་ཟེར། ད་མ་ཁོ་གི་མཚོན་རྣོན་པོའི་གི་སོ་ཁ་འདི་དེ་ལས་ཁྱོད་ཀྱིས་ཟིན་མ་ཚུགས་པར་ཁྱོད་དེ་ལས་ཁྱོད་ལུ་སྲོག་ལུ་ཐུག་ནི་གི་ཉེན་ཁ་ཡོད་སྨ་རེ་ཟེར། ད་དེ་འབདཝ་ད་ཨ་ནི་ལེན་མི་ཚུགས་ཟེར། དེ་ལས་འདི་ར་མ་ཚད་རྟ་རྒྱུག་པའི་གི་བང་སྣ་འདི་དེ་ལས་འདི་དེ་གིས་བཏེག་མི་ཚུགས་ཟེར་ཨ་ནི་སླབ་ནི་ཡོད་ཟེར་མས། དེ་འབད་ནི་འདི་གིས་ད་གླིང་གེ་སར་རྒྱལཔོ་མེན་གླིང་གི་བཀའ་བློན་འདན་མ་བྱང་ཁྲ་འདི་ང་གིས་ལང་། ཨ་ནི་གི་གདོང་ཁ་ལུ་མངོན་མེད་ཀྱི་ལྷ་འདྲེ་འདི་ཚུ་དེ་ལས་འདི་འགྱེལ་ཏེ་གི་སྦེ་བྱོག་འགྱོཝ་ཨིན་ཟེར་ཨ་ནི་སྦེ་སླབ་ནི་ཡོད་ཟེར། འདན་མ་འདི་ང་གིས་ལང་ར་ལང་མི་སྒང་ལས་མངོན་མེད་ཀྱི་ལྷ་འདྲེ་འདི་ཚུ་དེ་ལས་འདྲོག་སྟེ་གི་སྦེ་དེ་ལས་འདི་ལ་ལུ་ཅིག་དྲན་མེད་ཀྱི་ཏེ་ལ་ལུ་ཅིག་ཨ་ནི་སྦེ་བྱོག་འགྱོཝ་ཨིན་ཟེར། ད་དེ་བཟུམ་སྦེ་གླིང་གི་བཀའ་བློན་འདན་མ་བྱང་ཁྲ་འདི་ང་གིས་ལང་མི་གི་གདོང་ཁ་ལུ་གཅན་གཟན་སྟག་འདི་ཚུ་ཞུམ་སྟེ་གི་སྦེ་དཔའ་ཞུམ་སྟེ་གི་སྦེ་འདྲོག་སྟེ་གི་སྦེ་ཟུར་འགྱོཝ་ཨིན་ཟེར། ད་ཨ་ནི་སྦེ་སླབ་ནི་ཡོད། དེ་འབད་ནི་འདི་གིས་འདན་མ་གིས་ད་ཨ་ནི་གི་གདོང་ཁ་ལུ་དེ་ལས་འདི་སྡོད་པ་ཅིན་དེ་ལེགས་ཤོམ་མེད། དེ་ལས་དམིགས་བསལ་སྦེ་ར་ད་རིས་ཁོ་གནམ་མེད་ས་མེད་ང་གིས་ལང་སྡོད་མི་དམག་ནང་ལུ། ཨ་ནི་འབད་ནི་འདི་གིས་དེ་འབདཝ་ད་མཚམས་ཚོད་བཟོ་སྟེ་གི་སྦེ་དེ་ནང་གདོང་ཁ་མ་སྡོད་པར་དེ་ལས་འདི་ཕར་ད་འགྱོ་འགྱོ་ནི་གི་གྲ་སྒྲིག་རྐྱབ་ཟེར། ད་ཨ་ནི་སྦེ་ཨ་ནི་ཐུགས་རྗེ་ཅནམ་འདི་གིས་ལུང་བསྟན་དེ་སྦེ་བཏངམ་ད་ལུ་གེ་སར་རྒྱལཔོ་འདི་གིས་ཐུགས་བཞེད་དེ་སྦེ་གནང་ཡི་ཟེར་སླབ་མས། ཝེ་དེ་སྦེ་འདི་ག་ཏེ་འོང་ག་སྨོ་ཟེར། འགྲན་ཟླ་མེད་པའི་གི་ སེང་གེ་བཟུམ་གྱི་དཔའ་བོ་ཏེ་ཨ་ནི་གི་དེ་ལས་ཏེ་གདོང་ཁ་ལུ་དེ་ལས་ཏེ་དགྲ་བཞི་ལས་རྒྱལ། སངས་རྒྱས་ཀྱི་བསྟན་པ་གི་བཙུགས་མི་གི་གོང་མ་ལྷ་ལས་ལུང་བསྟན་དང་འཁྲིལ་བྱོན་མི་གི་གླིང་གེ་སར་རྒྱལཔོ་འདི་ལུ་དམག་དང་ཁྲི་བརྒྱ་དང་སྟོང་འབུམ་གྱིས་བསྐོར་ས་ཅི་རུང་ར་དེ་ལུ་འདྲོག་དགོཔ་མེད་ཨིན་ཟེར་མནོ་བསམ་བཏང་མི་ཨིན་ཟེར། ཨིན་རུང་ར་གླིང་འདན་མ་བྱང་ཁྲ་འདི་ཐོག་བཟུམ་ཅིག་ཨིན་ཟེར་སླབ་མས། ད་ཨ་ནི་ཐོག་འདི་དང་གཅིག་ཁར་ལུ་དེ་ལས་ཏེ་མཚོན་ཆ་འདི་ཚུ་གིས་འཛིང་པ་ཅིན་དེ་ལས་ཐོག་འདི་ལུ་རྩ་ལས་ར་རྒྱལ་ཕམ་ཕྱེ་མི་ཚུགས་ཟེར་མས། མཚོན་ཆ་ག་དེམ་ཅིག་ངར་རུང་ར་ཐོག་འདི་གིས་གདོང་ལེན་འབད་མི་ཚུགས་ཟེར་སླབ་ནི་ཡོད་ཟེར། ད་ཨ་ནི་བཟུམ་སྦེ་སྟབས་ལས་སྟེས་དབང་གིས་སྦེ་ད་མ་གྲབས་ཤེས་མི་ལག་པར་ཤི། དཔོན་གཡོག་པོའི་ལག་པར་ཤི་ཟེར་བ་གི་སླབ་ནི་ཡོད། ད་ཨ་ནི་སྟབས་ཉེས་པ་ཅིན་ཟེར་ཁོ་ར་ཨ་ནི་ཐུགས་རྗེ་ཅན་མའི་ལུང་བསྟན་ལྟར་དུ་སྦེ་དེ་ལས་ཨ་ནི་ཐུགས་བཞེད་གནང་མི་ཤུལ་དེ་ལས་ཏེ་དཔའ་ལ་འདི་དེ་ལས་ཏེ་མཚམས་ཚོད་ར་བཟོ་ནི་རྩིས་མིན་འདུག་ཟེར། ད་ཨ་ནི་སྦེ་འཛིང་ཐོབ་པས་ར་དེ་ལས་ཏེ་ལུང་བསྟན་འདི་བྱུང་ཅིན་དེ་ལས་ཏེ་ཁོ་གིས་དེ་ལས་ཏེ་དཔའ་ལ་དེ་ལས་འཛིང་ཆོག་པས་ར་དམག་རྐྱབ་ཆོག་པས་ར་རྟ་འདི་ཐེངས་མ་གཅིག་གུ་ཐོན་མི་ཤུལ་ཏེ་ཕར་ད་བྱོག་པའི་གི་ཚུལ་སྟོན་ཨིན་ཟེར་ཨིན་པས་ལགས། དེ་གི་སྐབས་ལུ་དཔའ་བོ་སེང་སྟག་ཨ་དོམ་འདི་གནམ་མེད་ས་མེད་ང་རྒྱལ་ལང་ནི་འདི་གིས་དེ་ལས་ཏེ་ག་ནི་འབད་མ་ཚུགས་ནི་འདི་གིས་ད་རེས་འདི་ཅི་མིན་ཅི་སྦེ་ར་འབད་དགོ་ཟེར་གཏིང་བདའ་སྟེ་གི་སྦེ་ཁོ་རའི་གི་རྟ་སྟོང་རི་དར་དཀར་ཟེར་མི་འདི་ཁ་ལུ་ཚར་གཅིག་འཐེན་མི་ཤུལ་སྲབ་འདི་འཐེན་མི་ཤུལ་ཏེ་རྒྱུག་ནི་སྦེ་འབདཝ་ད་ལུ་ད་དེ་ལས་ཏེ་ཨ་ནི་ཐུགས་རྗེ་ཅན་གྱིས་ད་རེས་རྩ་ལས་ལེགས་ཤོམ་མེན་མས་ཟེར་ཐུགས་བཞེད་གནང་མི་ཤུལ་ད་དེ་ལས་ཏེ་དཔའ་ལ་སེང་སྟག་ཨ་དོམ་གྱི་རྟ་སྟོང་རི་དར་དཀར་ཟེར་མི་འདི་གིས་དེ་ལས་ཏེ་གི་རྐངམ་ལུ་སྒྲོག་རྐྱབ་སྟེ་གི་སྦེ་རྟ་ཕར་རྒྱུག་མ་ཚུགསཔ་བཟོ་སྟེ་དཔའ་ལ་གིས་འབད་ཟེར་མ་ཤེས་མི་མོ་གིས་རྟ་འདི་ཁོ་ལུ་རྐངམ་ལུ་སྒྲོག་རྐྱབ་པའི་ཤུལ་ཏེ་རྟ་ཕར་རྒྱུག་མ་ཚུགསཔ་བཟོ་སྟེ་གི་སྦེ་འབད་ང་ལས་ད་དེ་ལས་ཏེ་རྟ་འདི་ཤུགས་ཀྱིས་ཕར་བདའ་མ་ཟུན་པར་དེ་ལས་ཏེ་ཐག་ཉེ་འདི་གིས་རྟ་འདི་རྒྱུག་པའི་གི་ཚུལ་གྱིས་སྦེ་འབད་བའི་ཤུལ་ཏེ་ཧོར་གྱི་དམག་སྒར་ནང་ལུ་ད་ཨ་ནི་སྦེ་ཤོར་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་ཁོང་གཉིས་ཕར་ཨ་ནི་སྦེ་འཛིང་སྡོདཔ་ད་ནཱ་ལས་ཏེ་འདན་མ་འདི་གིས་མཐོང་ཅི་ཟེར་མས་པ། ཏེ་མཐོངམ་ཅིག་འདན་མ་འདི་གནམ་མེད་ས་མེད་ང་རྒྱལ་ལངས་ཏེ་གི་སྦེ་ད་ར་མི་འདི་མི་ནགཔ་འདི་མ་བསྒྲལ་བ་ཅིན་འདི་ད་ཅི་ཁོ་གིས་དེ་ལས་ཏེ་ཡར་ལས་དམག་རྐྱབ་སྦེ་བསད་པའི་གི་ཉམས་ཤར་ཡོད་པ་ཏེ་སྨོ་ལགས། ཁོ་གིས་ཅིག་འདི་འབད་ར་འབད་ནི་མས་ཟེར་འབད་ཞིནམ་དེ་ལས་ཏེ་འདན་མ་འདི་གནམ་མེད་ས་མེད་ང་རྒྱལ་ལངས་མི་ཞིནམ་འདན་མ་ཁོ་རའི་གི་རྟ་དངོས་གྲུབ་ལྡེམ་ཤེས་ཟེར་མི་འདི་ཁ་ལུ་ཏེ་ཅིག་ཐེངས་མ་ཅིག་བཏང་དེ་ལས་ཏེ་འགྱོ་འགྱོ་འགྱོ་ཡི་ཟེར་ཨིན་པས་ལགས། ད་ཨ་འདི་བདའ་སྟེ་གི་སྦེ་ཐག་ཉེ་འདི་བདའ་འགྱོཝ་ད་ལུ་ད་དེ་ལས་ཏེ་རོང་ཚ་འདི་གིས་རོང་ཚ་དམར་ལེབ་འདི་གིས་དེ་ལས་ཏེ་ཁོ་གིས་སྡོད་མ་བཏུབ་པར་དེ་ལས་ཏེ་འདན་མ་བྱང་ཁྲ་འདི་གི་རྟིང་བདའ་སྟེ་གི་སྦེ་དེ་ལས་ཏེ་ཨ་ནི་སྦེ་རྒྱུག་སྟེ་གི་སྦེ་ཐག་ཉེ་འདི་ཏེ་བདའ་འགྱོཝ་ད་ལུ་དེ་ལས་ཏེ་ཤུལ་བདའ་སྟེ་གི་སྦེ་དཔའ་བརྟུལ་གཞན་མི་ཆ་ཁྱབ་སྦེ་དེ་ལས་གཅིག་ཤུལ་གཉིས་ཤུལ་སྦེ་གཅིག་ཤུལ་གཉིས་ཤུལ་སྦེ་ཐོན་ཏེ་གི་སྦེ་ད་ཨ་ནི་ཐག་ཉེ་འདི་གི་རྟིང་བདའ་སྟེ་རྒྱུག་སྟེ་གི་སྦེ་འོངམ་ད་ལུ་དེ་ལས་ཏེ་གུར་དཀར་རྒྱལཔོ་འདི་ཁོང་དམག་ག་དེ་སྦེ་འབད་དོ་དམག་ག་དེ་སྦེ་རྐྱབ་དོ་ག་ཟེར་ཡར་ཕོ་བྲང་གི་དེ་ལས་ཏེ་ཡར་གུ་ལས་མར་ལུ་ཏེ་གཟིགས་ཡོད་ནི་འདི་གིས་དེ་ལས་ཏེ་གུར་དཀར་རྒྱལཔོ་འདི་གིས་ཏེ་ཨིན་ན་ལུ་སྡོད་མི་ཁོང་ཆ་ཁྱབ་ལུ་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། དཔའ་བརྟུལ་འདི་ཚུ་གིས་གཅིག་ཤུལ་གཉིས་ཤུལ་སྦེ་ཐག་ཉེ་བདའ་འོངམ་ད་ལུ། ལགས་སོ་ལགས། ཨ་ནཱ་བཞག་གེ། བཀའ་དྲིན་ཆེ་ལགས།